བ་ཐུག་ཐུག་འཇམ་མ་ན་ཆ་རོགས་ག་ག་ནི་ཞང་ཊའིམ་ཇོ་ལ་གམ་ཆུ་ཆབ་སྟེ་ཨ་བིན་ཇ་སྐེདཔ་བཏང་སྟེ་རི་ཟེར་ཨ་ནི་གོ་མ་རང་སྐེདཔ་བཏང་རིན་ཐ་ནི་མི་ཞུ་ཅད་ནི་ཨ་ནི་ཇ་ག་ཨོ་ནི་ཅད་ཇོ་ལ་གམ་ནི་ཨ་ན་ལམ་དང་ས་ག་དང་པེ་སྟོང་ནང་པ་པུ་ར་ཕ་ཡི་ཨན་ཇ་མི་ལོག་ཐུར་ག་ཡུང་བཱས་པ་གམ་ཆུ་གང་ཏེན་ཇ་ཇི་ཏབ་ཐུར་མ་ཅོ་ལེ། ཊའིམ་མ་ནི་ལ། བ་ཐུ་ཅོད་པ་གམ་ཡང་གི་ལ། ནི་བ་ཐུ་ཏེ་ཨའི་བ་ཀ་ནི་ཝིན་ཊར་ག་ག་ཤུ་རུ་ག་ལེ་མི་ཚ་ཏོག་ཁེ་ཨིན་ཟ་ལེ་ག་མ་རུ་ཤ་བ་ཏེ་ཕི་སེ་ཨ་ནི་ཤེ་སང་བ་དས་ཕྲེན་ཕི་སེ་ཨ་ནི་ཨུམ་ཤ་ལོག་ཐུར་ཀ་ལ་ག་ཇ་བེཇ་ཐུར་བུ་ཅོད་པ་ཆོ། མ་ཤ་རུམ་བ་ཐུ་ཐུར་བུ་ཅོད་པ་ཆོ། བེཇ་ཆ་རོགས་ག་ག་ཏེན་གེ་ཡོ་ཐུ་ཤུ། ཤ་ཀམ་ག་གི་ཡོ་ལ། ཨོ་ནིན་ཨན་ཟའོ་ན་ཨེ་སང་། ཆ་རོགས་ག་ཕྱོགས་ཙ་གི་བ་ཐུ་ཐུ་ཟ་ལ་མ་དང་ཡ་ཡ་ཊི་པི་ཅི་ཅོ་པི་ན་ཨིན་པ་བཀའ་དྲིན་ཆེ།